སྤྱི་ལོ་1643། ཏེ་གནམ་ལོ་ཆུ་ལུག་ཟླཝ་དང་པའི་གི་ནང་ལུ་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་གསོལཝ་བཏབ་སྟེ་གི་སྦེ་ཕར་སྤུ་ན་ཁ་ལུ་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་བདེ་མཆོག་གི་དབང་ཆེན་དེ་ལས་ཡེ་ཤེས་མགོན་པོ་ཏེ་དཔལ་ཡེ་ཤེས་མགོན་པོ་ད་ལྕམ་དྲལ་འཁོར་དང་བཅས་པའི་གི་དབང་ཟབ་ཆོས་འདི་ཚུ་ཏེ་ཨ་ནི་སྦེ་ཆ་མཉམ་ར་གསོལཝ་བཏབ་སྟེ་གི་གནང་མི་ལོ་རྒྱུས་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་གི་སྐབས་ལས་ཏེ་ད་ཕར་དེ་སྒང་སྤུ་ན་ཁ་ཏེ་རྫོང་གྲུབ་གནམ་མེད་ས་མེད་ལོ་མ་འགྱོ་སྨོ་ཤིག། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་ཡར་བོད་ར་ལུང་གི་འདི་ད་གནམ་མེད་ས་མེད་ཅིག་ག་ནི་ཡང་མིན་ནུག། ཏེ་ཧེ་མ་ཡང་ར་ལུང་གི་མགོན་ཁང་དམར་པོ་ཟེར་གནམ་མེད་ས་མེད་ཀྱི་ཏེ་ད་བྱིན་རླབས་ཅན་ཏེ་ཡོད་མི་འདི་ད་ཧ་ལམ་རོགས་ཀྱི་ལག་པར་ཚུད་སོང་བཟུམ་ཅིག་ཨིན་པས། ཏེ་ད་ང་བཅས་ར་ནཱ་དཔལ་ལྡན་འབྲུག་པའི་གི་བསྟན་པའི་གི་སྲོག་བཟུམ་ཅིག་སྦེ་ཏེ་དགོངས་ཏེ་གི་སྦེ་ཏེ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ཏེ་མགོན་ཁང་ཅིག་ཏེ་གསརཔ་བཙུགས་ནི་སྦེ། དེ་བཟུམ་སྦེ་ནཱ་སྤང་རི་ཟམ་པ་ལུ་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་གྱི་སྐབས་ལས་ཏེ་མགོན་ཁང་བཅགས་ཏེ་ཡོད་དོ་སྨོ་པ། ད་ཨ་ནཱ་ལུ་བཞག་ནི་གི་ཏེ་མགོན་པོའི་གི་སྐུ་འདི་ཚུ་ཡང་མེདཔ་འོང་ནི་མས། ད་ཨ་ནི་འདི་ཚུ་ཡང་བཞེངས་ནི་སྦེ། ཏེ་སྦེ་ཏེ་ཨ་ནི་གི་སྐབས་ལུ་ཏེ་ད་ང་བཅས་ཀྱི་འབྲུག་ལུ་ཏེ་འཇོན་བཟོཔ་ལེགས་ཤོམ་ཅིག་མིན་འདུག་མས། ད་ཨ་ནི་ཏེ་ལོ་རྒྱུས་གསུངས་གསུངསམ་ཨིན་པས། དཔལ་འབྲུག་པ་རིན་པོ་ཆེ་གིས་གཙང་མཁན་ཆེན་ལུ་ད་ང་ནཱ་ལུ་ཏེ་སྤུ་ན་ཁ་ཡང་མགོན་ཁང་ཅིག་གྲུབ། ཏེ་ཡར་སྤང་རི་ཟམ་པ་གི་མགོན་ཁང་འདི་ཚུ་ནང་ལུ་ཡང་ཏེ་སྐུ་བཞེངས་ལེ་ཤ་འབད་དགོཔ་འདུག། ཏེ་དེ་འབདཝ་ད་ལུ་ཏེ་ནཱ་འབྲུག་ལུ་ཏེ་ད་ལྷ་བཟོཔ་ཏེ་འཇིམ་བཟོ་ལེགས་ཤོམ་ཅིག་མི་ཐོབ་པས་ཟེརཝ་ད་ལུ། ཏེ་ཨ་ནཱ་ལས་སྦེ་ཏེ་ད་གཙང་མཁན་ཆེན་གྱིས་ཏེ་ད་ང་བཅས་ར་སྤྲུལ་སྐུ་རྫིང་ཟེར་མི་འདི་ཏེ་གནམ་མེད་ས་མེད་ཀྱི་འཇོན་བཟོ་བའི་གི་མཁས་པ། དེ་ནང་ཏེ་ཉིད་ལས་ཁོ་རྗེ་བཙུན་བྱམས་པ་མགོན་པོ་གི་སྤྲུལ་པ་ཨིན་ཟེར། སྤྲུལ་སྐུ་རྫིང་གིས་བཞེངས་མི་གི་སྐུ་འདི་ཚུ་གི་དེ་ལས་ཏེ་གསུང་བྱོན་ནི། དེ་ལས་སྤྲུལ་སྐུ་རྫིང་གིས་བཞེངས་མི་གི་སྐུ་འདི་ཚུ་འབད་བ་ཅིན་ཏེ་ང་བཅས་ར་ག་ཅི་ལོ་རབ་གནས་འབད་མ་དགོཔ། མ་འོངས་པ་ནང་ལུ་གསུང་བྱོན་ནི། དེ་བཟུམ་སྦེ་ད་སྤྲུལ་སྐུ་རྫིང་ཁོ་ར་འདི་ལུ་ཁོ་རའི་གི་སྤྲུལ་སྐུ་འདི་ཏེ་ང་བཅས་ར་ཕར་ཧེང་ཕུ་ལས་འཇོན་བཟོ་བའི་སློབ་དཔོན་ཕུར་རྒྱལ་ཟེར་མི་འདི་བརྩིཝ་མས། སློབ་དཔོན་ཕུར་རྒྱལ་ཟེར་མི་འདི་གིས་བཞེངས་མི་གི་སྐུ་འདི་ཚུ་ཡང་ད་ཨ་ནི་སྦེ་ཡོད་ཟེར་མས་པ་སྨོ། ད་ཨ་ནི་སྦེ་མས། ད་ཨ་ནེམ་ཅིག་ཡོད་པའི་གི་ལོ་རྒྱུས། ཏེ་དེ་སྤྲུལ་སྐུ་རྫིང་ཟེར་མི་འདི་མ་པ་བོདཔ་ཨིན་པས། ཁོ་ར་ཨིན་མས། སྤྲུལ་སྐུ་ཨིན་དོ་མས། དེ་ལས་ཧེ་མ་རོ་ཡར་བོད་ལུ་ཏེ་གཙང་སྡེ་སྲིད་གནམ་མེད་ས་མེད་ཀྱི་ཏེ་ཆབ་སྲིད་དར་ཏེ་སྡོད་པའི་སྐབས་ལུ་ཏེ་ད་རྒྱལ་བ་ཀརྨ་པ་ཏེ་ད་སྐུ་ཕྲེང་10པ་ཆོས་དབྱིངས་རྡོ་རྗེ་གི་འཇིམ་བཟོ་མ་པ་ཁོ། ད་ཨིན་དེ་འབད་ས་ཅིག་རུང་དེ་ལས་ཏེ་བོད་ཀྱི་གཙང་གི་སྡེ་སྲིད་འདི་ཉམས་རུང་བོད་གཞུང་དགའ་ལྡན་ཕོ་བྲང་གི་དབང་དུ་འགྱོ་བ་ལས་ཏེ་རྒྱལ་བ་ཀརྨ་པ་སྐུ་ཕྲེང་10པ་ཏེ་ཆོས་དབྱིངས་རྡོ་རྗེ་ཁོ་ར་ཡང་དེ་ལས་ཏེ་ང་བཅས་ར་ཧེ་མ་ནཱ་འབྲུག་དང་གཅིག་ཁར་སྟབས་མ་བདེཝ། དེ་ལས་ཡར་བོད་ཀྱི་ཏེ་བསྟན་སྲིད་ཀྱི་འཕོ་འགྱུར་ལས་བརྟེན་ཏེ་རོགས་དགེ་ལུགས་པ་གི་དབང་དུ་འོང་མི་སྒང་ལས་དེ་ལས་ཏེ་ད་རྒྱལ་བ་གོང་ས་ལྔ་པའི་གི་ཕྱོགས་འདི་ཚུ་གིས་འབད་བ་ཅིན་ག་དེ་སྦེ་སླབ་མས་ཟེར་བ་ཅིན་ཏེ་ཀརྨ་པ་10པ་ཆོས་དབྱིངས་རྡོ་རྗེ་འདི་དེ་ལས་ཏེ་ཁོང་གི་ཁ་ཐུག་ལས་སྦེ་འདྲེ་འདྲེཝ་བཟུམ་ཅིག་སྦེ་ཏེ་ལོ་རྒྱུས་ཨ་ནི་སྦེ་སླབ་ནི་འདུག་པ། ཏེ་རྒྱལ་བ་གོང་ས་ལྔ་པ་གིས་དེ་ལས་ཏེ་དཔལ་རྡོ་རྗེ་འཇིགས་བྱེད་ཀྱི་བསྙེན་པ་གནང་། ཏེ་རྡོ་རྗེ་འཇིགས་བྱེད་ཀྱི་བསྙེན་པ་གནང་སྟེ་འབདཝ་ད་ལུ་དེ་ལས་ཏེ་རྒྱལ་བ་ཀརྨ་པ་ཡང་རོགས་སྤྱན་རས་གཟིགས་ཀྱི་སྤྲུལ་པ་སྦེ་ཏེ་བོད་ལུ་འོང་སྟེ་གི་སྦེ་ཧ་ལམ་ཏེ་སྡེ་སྲིད་གཙང་པ་ཟེར་རུང་ཏེ་སྡེ་སྲིད་གཙང་པའི་གི་དབུ་བླ་འདི་ཁོ་འབད་ནི་འདི་གིས་དེ་ལས་ཏེ་ཁོང་གཉིས་ཐུགས་འགྲན་ད་ལུ་དེ་ལས་ཏེ་རྒྱལ་བ་ཀརྨ་པ་གིས་ཏེ་ཡར་ཚེས་15གི་ཟླཝ་ཤརཝ་ད་ལུ་ཟླཝ་གི་སྦུག་ལས་མར་སྦེ་ཏེ་ཞལ་ཨ་ནི་སྦེ་སྟོན་སྟོནམ་ཨིན་ཟེར་ཏེ་ལོ་རྒྱུས་ཨིན་མས་ལགས། ད་ཨ་ནི་སྦེ་སྟོན་སྡོད་པ་ར་དེ་ལས་ཏེ་ཨ་ནི་ལས་ཏེ་ག་ཅི་ལོ་རྒྱལ་བ་གོང་ས་ལྔ་པ་གིས་རྡོ་རྗེ་འཇིགས་བྱེད་ཀྱི་སྐུ་རུ་བཞེངས་ཏེ་གི་སྦེ་ཏེ་ཟླཝ་འདི་ཨ་ནི་འཇིགས་བྱེད་ཀྱི་རྭཝ་གཡས་གཡོན་གཉིས་ཀྱི་བར་ན་སྐུ་བཙུགས། ཏེ་ཨ་ནི་སྦེ་ཏེ་རྒྱ་མཚོ་གི་ཕ་མཐའ་ལུ་བསྐྲད་པའི་གི་ལོ་རྒྱུས། ད་དེ་ཚུ་མི་གི་ལོ་རྒྱུས་སྦེ་ཨིན་པས། ཏེ་ཡིག་ཆ་ཚད་ལྡན་ནང་ལུ་ག་ནི་ཡང་མ་མཇལ་ལགས། ད་ཨ་ནི་སྦེ་ཏེ་ད་ཨ་ནི་སྐབས་ལུ་ཏེ་ཀརྨ་པ་10པ་ཆོས་དབྱིངས་རྡོ་རྗེ་ཏེ་ཧེ་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བུ་དང་གཅིག་ཁར་ཐུགས་མཐུན་ཏོག་ཏོ་ཅིག་མེད། ཏེ་ཁོ་ར་གིས་ཡར་ལས་མར་ཞུ་ཡིག་ཕུལཝ་ད་ལུ་ཏེ་ཞྭ་མཐོན་མཐིང་གི་ཅོད་པན་འཛིན་པ་བཅུ་ཡི། གྲངས་སུ་འདྲེན་པ་ཡི་བླ་མ་ང་། ལ་ར་སྐྱེ་བ་འདི་ཁའི་ཐ་མ་ཡིན་ཟེར། ཏེ་ཁོ་ལུ་བོད་ལུ་གནམ་མེད་ས་མེད་ཕྱིའུ་ཐོན་ཐུགས་སྐྱིད་ཏོག་ཏོ་མེད་པར་ཏེ་ད་ཁོ་རའི་གི་ཀརྨ་པ་གི་སྐུ་ཕྲེང་འདི་ཁོ་གིས་རྫོགསཔ་ཨིན་ཟེར་གྱི་ལོ་རྒྱུས་འདི་ཚུ་ཞུ་ཡིག་ནང་དཔལ་འབྲུག་པ་རིན་པོ་ཆེ་ལུ་ཕུལ། དཔལ་འབྲུག་པ་རིན་པོ་ཆེ་གིས་ཏེ་ད་ནཱ་ལས་ཡར་ད་དེ་སྦེ་མཛད་མ་ད་ཟེར་འཕགས་པ་བཅུ་གཅིག་ཞལ་གྱི་ཏེ་ཁོ་རའི་གི་ཕྱག་བཟོ་གི་འདི་ཚུ་ལག་རྟགས་ཕུལ། ཏེ་ད་སླར་ཡང་ཏེ་སེམས་ཅན་གྱི་དོན་དག་ལུ་ཏེ་ད་ཀརྨ་པའི་གི་སྐུ་ཕྲེང་མཇུག་མ་བསྡུ་བར་བྱོན་དགོ་པའི་གསོལ་བ་བཏབ་སྟེ་གི་ཡོདཔ་ཏེ་སྨོ། ཏེ་ཨིན་རུང་ཡང་བོད་ལུ་རུང་ཏེ་དགེ་ལུགས་དང་སོག་པོ་གི་དམག་འདི་དམག་གི་དབང་འདི་འོང་མི་སྒང་ལས་དེ་ལས་ཏེ་ཀརྨ་པ་10པ་ཏེ་ཡར་བཞུགས་ཧུ་མ་འདི་བ་ཏེ་ཡར་འཇང་ས་དམ་གྱི་ཁ་ཐུག་ལུ་ཏེ་བྱོན་ཏེ་གི་སྦེ་ཏེ་བཞུགས། ཏེ་འཇང་ས་དམ་ཟེར་བ་ཅིན་ང་བལྟ་བ་ཅིན་ད་རེས་ནངས་པ་ཡར་ཏེ་སོག་པོ་དང་དེ་ཚུ་གི་ནང་ལས་ཡར་འབད་དགོ་ལས་ལེ་ཤ་ཡོདཔ་ཏེ་ག་ཅི་ལོ་ཨུ་བྷ་ཀི་སི་ཏཱན་ལོ་ཀ་ཛ་ཀི་སི་ཏཱན་ལོ་ཟེར་ལེ་ཤ་འདུག་པ། ཨ་ནི་ཚུ་ནང་ལས་འོང་ནི་མས། ཏེ་ད་ཨ་ནི་འདི་ཚུ་ནང་ལས་འོང་ནི་མས་ལགས། ཏེ་འཇང་ལོ་ག་ཅི་ལོ་ཏེ་ཧེ་མ་གེ་སར་གྱིས་དམག་རྐྱབ་པའི་གི་སྐབས་ལུ་ཡར་ལས་ཨིན་མས་པ་ཏེ་སྨོ་ཤིག། ད་ཨ་ནི་སྦེ་འབད་འབད་ད་ཁོ་ཏེ་ད་མར་བཞུགས་ཧུ་མ་འདུག་པ། ཏེ་ཡར་རུང་འཇང་གི་གཡུས་ཁ་ལས་ཡར་ཏེ་བྱོག་སྟེ་གི་བྱོན་བཞུགས། ཏེ་ཨ་ནི་སྦེ་ཏེ་དེའི་སྐབས་ལུ་ཆོས་ལུགས་ཀྱི་ནང་ལས་ཏེ་གཙོ་བོ་ང་བཅས་ར་ ཏེ་ཀམ་ཚང་བཀའ་བརྒྱུད་འདི་ཚུ་ཨ་ཙི་ཙི་གནམ་མེད་ས་མེད་ཀྱི་ཏེ་དཀའ་ངལ་ཐོན་ཏེ་སྡོད་པའི་ནམ་དུས་མས་པ། ད་ཨ་ནི་སྦེ་འབད་འབད་ད་ཨ་ནི་ཏེ་སྤྲུལ་སྐུ་རྫིང་འདི་ཏེ་ཡོད་པའི་གི་ལོ་རྒྱུས་ཞུ་ད། ཏེ་དེ་འབད་བ་ཅིན་འདི་ཏེ་ལེགས་ཤོམ་མས། ཏེ་ང་ནཱ་གནམ་མེད་ས་མེད་ཀྱི་ད་རེས་ནངས་པ་ཏེ་ད་གཙུག་ལག་ཁང་དང་གྲྭ་ས་འདི་ཚུ་གསརཔ་བཞེངས་འབདཝ་ད་དེ་ནང་ལུ་ཁག་ཆེ་ཤོས་འདི་སྐུ་གསུང་ཐུགས་ཀྱི་རྟེན་ཨིན་པས། ཏེ་ད་བྱིན་རླབས་ལེགས་ཤོམ་ཅིག་ཡོད་པ་ཅིན་ཟེར། ཏེ་ནཱ་ལས་ཡར་དཔལ་འབྲུག་པ་རིན་པོ་ཆེ་གིས་ཏེ་བཀའ་ཤོག་ནང་སྤྲུལ་སྐུ་རྫིང་ནཱ་བྱོན་དགོ་པས་ཟེརཝ་ད་ཏེ་སྤྲུལ་སྐུ་རྫིང་འདི་ཧེ་མ་ལས་ར་དེ་ལས་ཏེ་ག་ཅི་ལོ་ང་བཅས་ར་རོགས་གཙང་མཁན་ཆེན་དང་གཅིག་ཁར་ཐུགས་མཐུན་ཏོག་ཏོ་ཡོད་དོ་མས་པ། ཏེ་ཨ་ནི་སྦེ་འདི་འབད་ནི་འདི་གིས་ཏེ་སྤྲུལ་སྐུ་རྫིང་ཡང་ཏེ་དེ་ཁོ་ལས་ཡར་བོད་ལུ་སྟབས་མ་བདེཝ་ཐོན། ཀརྨ་པ་ནི་མ་བཞུགས་པར་བྱོན་སོང་། ཏེ་ད་ཧ་ལམ་ཏེ་བྱམོ་མེད་པའི་བྱི་ཅུང་དགུ་རིལ་རིལ་ཆུ་མེད་པའི་ད་རོ་ལྕགས་ཧྲག་ཧྲག་ཟེར་མི་འདི་འོང་མས། ཨ་ནི་ས་ཆུ་བཞུགས་ཅིག་བར་ན་ཀོ་ལུ་ཏེ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཡང་ནཱ་འབྲུག་ལུ་བྱོན། ཨ་ནི་སྦེ་ཏེ་དགའ་ཏོག་ཏོ་སྦེ་བཞུགས་ནུག་ཟེར་ལོ་རྒྱུས་འདི་ཚུ་གོ། ཏེ་ཁོང་ར་གཉིས་ཐུགས་མཐུན་ཏོག་ཏོ། དེའི་ཁར་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་བཀའ་ཤོག་ལྷོད་པའི་སྒང་ལས་ཏེ་ཁོ་ཕྲང་ཕྲང་ར་ཏེ་ས་ནཱ་དེ་སྦེ་འབད་བ་ཅིན་ཉིནམ་ནངས་པ་ཟེར་ད་རིས་ད་རིས་ཟེར་ད་ལྟོ་ར་བཅར་ཆོག་ཆོག་ཨིན་ཟེར་ཏེ་ཡར་ལས་མར་སྦེ་ཏེ་ད་ནཱ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཏེ་ཨ་ནི་སྦེ་བཅར་བར་འོང་ནུག་པ། ཏེ་འོང་འབད་ཞིནམ་ལས་ཏེ་ཨ་ནཱ་ལས་སྦེ་ཏེ་མགོན་ཁང་ནང་གི་སྐུ་རྟེན་འདི་ཚུ་ཕྱག་ར་བཞེས་ནི་གི་འགོ་བཙུགསཔ་ད་ལུ་ཏེ་དང་པ་ར་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་ཡེ་ཤེས་མགོན་པོ་གི་ཕྱག་མཚན་ཨིན་ཟེར་ཏེ་མི་13་དང་རྟ་13་མི་རྟ་13་དུས་གཅིག་ལུ་ཏེ་བསད་བསད་པའི་གི་དུས་གཅིག་ལུ་བསྒྲལ་བསྒྲལ་གྱི་ཏེ་རལ་གྲི་ཅིག་ང་བཅས་འབད་བ་ཅིན་དཔའ་རྟགས་ཅིག་ཏེ་དེ་ལས་ཏེ་དབུས་པ་ཏེ་དངུལ་གྱི་གྲི་དེ་གུ་ལུ་གསེར་ཚ་གིས་སྦེ་ཏེ་གསེར་བཏང་ཕུལ་ཅིག་ཏེ་དཔལ་འབྲུག་པ་རིན་པོ་ཆེ་ལུ་ཕུལཝ་ད་ལུ་ཏེ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་མས་པ། ཏེ་ད་ང་བཅས་ཨ་ནི་མགོན་ཁང་འདི་ཚུ་སྒྲུབ་པའི་གི་སྐབས་ལུ་ད་ཨ་ནི་ལས་ཏེ་ད་དྲག་པོ་ཕྲིན་ལས་ཐོགས་མེད་དུ་འགྲུབ་པའི་གི་རྟེན་འབྲེལ་བཟང་ཡི་ཟེར། དེ་ལས་ད་དཔལ་འབྲུག་པ་རིན་པོ་ཆེ་ཐུགས་མཉེས་ཏེ་གི་སྦེ་ཏེ་དེ་ལས་མར་ནཱ་ལས་མར་ཏེ་ང་བཅས་ར་མགོན་ཁང་ནང་སྒྲུབ་དགོ་པའི་གི་བཅའ་གཞི་མགོན་པོའི་གི་སྲོག་འཁོར་ད་ཨ་ནི་འདི་ཚུ་དང་དེ་བཟུམ་སྦེ་དེ་ལས་ཏེ་གྲི་སྙིང་བཅའ་ཐབས་དེ་ལས་ཨ་ནི་འདི་ཚུ་ཆ་མཉམ་ར་ཏེ་ལེགས་ཤོམ་སྦེ་ཏེ་མ་བཏུབ་བཏུབ་སྦེ་སྒྲུབ་སྦེ་སྦེ་དེ་ལས་ཨ་ནི་མགོན་པོའི་གི་གསུང་ཆོས་ཅིག་གནང་མི་གི་སྐབས་ལུ་ཏེ་མར་ང་བཅས་ར་ལས་མགོན་བྱ་རོག་གདོང་ཅན་གྱི་བསྟོད་པ་དཔལ་ལྡན་མགོན་པོ་ཟེར་མི་ཅིག་ཡོད་པ་ལགས། ད་ཨ་ནི་གི་ནང་ལུ་ཏེ་ད་བར་དོ་གུ་ལུ་ལྷོདཔ་ད་ལུ་ཚར་གཅིག་དེ་ལས་ཏེ་གནམ་མེད་ས་མེད་དཔལ་འབྲུག་པ་རིན་པོ་ཆེ་གསུང་ཆོས་འདི་ཁོ་ར་གིས་གནང་དོ་མས། ཨ་ནཱ་ལས་ཏེ་རོལམོ་རྫོགས་ནི་མེདཔ་ཅིག་རྐྱབ། ཁོ་ར་སྤྱན་འདི་ཡར་ནམ་མཁའ་ལུ་ཨ་ནི་སྦེ་ལྟ་སྟངས་སྦེ་གཟིགས་སྦེ་ཏེ་དེ་ནང་ལས་ཕྱག་ཞུ་མི་ཆོག་སྐབས་སུ་ཝའི་ཏེ་ད་རེས་ག་ཅི་འབད་འབདཝ་ཨིན་ན་སྨོ། ང་བཅས་རིན་པོ་ཆེ་གིས་རོལམོ་གྱངས་ཁ་ཟེར་བ་མིན་ནུག་མར་ཕབ་ནི་ཟེར་བ་མིན་ནུག་ཟེརཝ་ད་ད་ཨ་ནཱ་ལུ་ཏེ་ལས་མགོན་བྱ་རོག་གདོང་ཅན་གྱིས་ཏེ་ཨ་ནཱ་ལུ་མི་ཅིག་འཁྱིད་འོང་མི་ཅིག་ལས་དེ་ལས་ཏེ་འཆམ་རྐྱབ། ཏེ་ཨ་ནཱ་ལུ་འཆམ་དང་འཁྲིལ་ཏེ་ཨ་ནི་མི་འདི་བསྒྲལ་ཏེ་ཨ་ནི་སྦེ་འབད་ཡི་གི་མཐོང་སྣང་བྱུང་ཡི་ཟེར་མས་པ། ཏེ་དེའི་ནངས་པ་འབདཝ་ད་ལུ་ཏེ་ཡར་མགོན་གྱི་ཕྱོགས་ལུ་ཏེ་ད་ང་བཅས་ར་རི་བོ་དགེ་ལྡན་པའི་གི་དམག་དཔོན་ཅིག་ཏེ་ད་ང་བཅས་ར་གི་ནཱ་ལྷོ་པའི་གི་དམག་གིས་བསད་དེ་གི་སྦེ་ཏེ་ཨ་ནི་དམག་དཔོན་འདི་བསྒྲལ་འགྱོ་གི་ཏེ་དེ་ལས་གི་ཏེ་ཁོ་རའི་གི་ཨ་ནི་འདི་ཚུ་ཅ་ལ་འདི་ཚུ་ཆ་མཉམ་ར་གཏམ་སྙན་དང་བཅས་པའི་མར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ཕུལ་བར་འོངམ་ད་ལུ་ད་ཨ་ནི་གོ་མགོན་པོའི་གི་རྟེན་རྫས་སྒྲུབ་དཀའ་མི་ང་བཅས་ར་ཨ་ཙི་ཏེ་ཐོབ་མི་ལཱ་ཁག་ཡོད་མི་འདི་ཚུ་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གསུངས་མི་ཟེར་མས། ད་ཨ་ནི་འདི་ཚུ་ང་གིས་ང་བཅས་ར་ནཱ་ད་མགོན་པོའི་གི་རྟེན་རྫས་བཅའ་གཞི་ཏེ་སྒྲུབ་སྡེ་ལུ་ལཱ་ཁག་ཡོད་མི་འདི་ཚུ་ཏེ་ང་བཅས་ར་མི་གིས་འཚོལ་ནི་ལཱ་ཁག་ཡོད་མི་འདི་ཚུ་ཏེ་ལས་མགོན་བྱ་རོག་གདོང་ཅན་ལུ་ཏེ་བཅོལ་ཏེ་གི་སྦེ་ཁོ་གིས་སྒྲུབ་པར་འོང་མི་ཨིན་ཟེར། ད་ཨ་ནི་ལས་འབད་འབད་ཏེ་མར་སྤུ་ན་ཁ་གི་མགོན་ཁང་ང་བཅས་ར་ཏེ་ད་མ་བཏུབ་བཏུབ་སྦེ་སྒྲུབ། དཔལ་ཡེ་ཤེས་མགོན་པོ་གི་ཐུགས་གསུང་སྐུ་ཡི་ལྷ་ཚོགས་སྣང་སྲིད་དམ་ཅན་རྒྱ་མཚོ་གི་དཀྱིལ་འཁོར་མ་ཚང་བ་མེད་པ་སྦེ་ཧེ་མ་རྒྱ་བོད་ག་ཏེ་ལུ་ཡང་མ་གྲགས་པའི་གི་མགོན་ཁང་ཏེ་ཆེན་པོ་འདི་ཏེ་དེ་སྦེ་གྲུབ། ད་ཨ་ནི་གྲུབ་པའི་གི་སྐབས་ལུ་ཏེ་མགོན་པོ་གི་གཙོ་བོ་ཏེ་སྐུ་འདི་ཏེ་ཡར་མགོན་ཁང་ནང་ལུ་བཙུགས་པའི་སྐབས་ལུ་གནམ་མེད་ས་མེད་ཀྱི་ཏེ་ད་ནམ་མཁའ་ལས་སྒྲ་དེ་ལས་ཏེ་ས་ཡོམ་རྐྱབ་སྟེ་ཨ་ནི་སྦེ་མ་འདྲཝ་བྱུང་། ཏེ་ལྷག་པར་དུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་མཉེས། དེ་ཅིག་ར་ཨིན་ཟེར་གསུངས་མི་ཟེར་མས་པ། ཏེ་ད་ཐུགས་དགྱེས་ཚོར་ཆེན་པོ་གི་སྒོ་ལས་སྦེ་འབད་ཞིནམ་ལས་དེ་ལས་ཏེ་སྤུ་ན་ཁ་གི་མགོན་ཁང་འདི་གྲུབ། དེ་ལས་རབ་གནས་དགའ་སྟོན་འདི་ཚུ་ཡང་ཉིན་ཞག་མང་པོ་གི་བར་དུ་ལུ་ད་ཨ་ནི་སྦེ་ཏེ་ད་གནང་མི་གི་ལོ་རྒྱུས་ཨིན་པས་ལགས། སྤུ་ན་ཁ་གི་མགོན་ཁང་འདི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་ཨིན་མི་འདི་ཨ་ནི་ཨིན་པས། ད་ཨ་ནི་སྦེ་འབད་འབད་ཏེ་དེ་ལས་ཏེ་སྤུ་ན་ཁ་གི་མགོན་ཁང་འདི་གྲུབ་སོང་ནུག་ལགས། ད་ཨ་ནི་སྦེ་གྲུབ་ཅི་བར་ན་ཁོ་ལུ་ད་སྤྱི་ལོ་1643་ལུ་ཨིན་མས་སྨོ་ཤིག། ཨ་ནེམ་ཅིག་ཁ་ལས་དེ་ལས་ད་ཧེ་མ་སྡེ་སྲིད་གཙང་པའི་གི་དམག་འདི་ཏེ་ཆ་མཉམ་ར་སྔ་དྲགས་ཐལ་བ་བརླག་ཚར་ཡི། ད་ད་དྲག་ཏེ་རི་བོ་དགེ་ལྡན་པའི་གི་ཏེ་དམག་མར་ལས་ཡར་ལངམ་འོང་མས་ལགས། དམག་སྔ་དྲགས་དར་བ་བདུད་དུ་བསླུ་བ་ཟེར། དེ་ལས་ད་དྲག་སེམས་པ་ཕྱེ་མར་འཐག་པ་ཟེར། ཏེ་ད་ཨ་ནི་འབདཝ་ད་ལུ་ཏེ་ད་དྲག་དངོས་སུ་ལངས་ཏེ་གི་ཏེ་འོང་མི་ག་ལས་ཏེ་ད་ཏེ་ཡར་བོད་ཀྱི་སྡེ་སྲིད་ནང་སོ་ཨ་འུ་དང་སོག་པོ་གི་རྒྱལ་གུ་ཤྲི་ཁཱན་གཉིས་ཀྱིས་ཧེ་མ་ལས་ཏེ་ད་ལྷོ་འབྲུག་གི་རྒྱལ་ཁབ་འདི་ཏེ་ཁོང་གི་དབང་ལུ་བཙུགས་ནི་གི་རེ་བ་ཡོད་པའི་གི་ཁར་ལུ་ཏེ་ལྷག་པར་དུ་ཡར་བོད་ལུ་ནཱ་ལས་ཡར་གནས་གཞི་ཐོན་འགྱོ་མི་གི་ལྷ་པ་དང་གནས་རྙིང་པ་འདི་ཚུ་གིས་ཏེ་ལོག་ཅི་ལོག་ཅི་ར་གཉེན་གྲོགས་ག་དེམ་ཅིག་སྦེ་ཏེ་ང་བཅས་མར་ལུ་ང་བཅས་ཀྱི་ཆོས་གཞིས་འདི་ཚུ་ལོག་ཐོབ་པ་ཅིན་ཏེ་ནཱ་གི་མངའ་འོག་ལུ་ཨིན་ཟེར་ཨིན་མས། ད་ ད་ཨ་ནི་སྦེ་འབད་འབདཝ་ལས་ཏེ་ཁོང་གཉིས་དེ་ལས་ཏེ་དེ་གུ་ཏེ་ཁོང་གཉིས་དམག་རྐྱབ་སྟེ་ར་རྒྱལ་ཏེ་འོངམ་མས་པ། ཏེ་ཁོང་གཉིས་ཁ་འཐབ་ཨིན་མས་ཡ། ཁམས་ལས་མར་ར་ཆ་མཉམ་ར་དབང་དུ་བསྡུ། ད་གཙང་ལས་ཅིག་གུ་མཇུག་བསྡུ་སྟེ་ཏེ་གཙང་གི་དམག་ལས་མཇུག་བསྡུཝ་སྨོ་ཏེ། ད་ཨ་ནི་སྦེ་འབད་ཡི་གི་ཏེ་ཁོང་དེ་ཚུ་གིས་འདི་ང་བཅས་ག་ཅི་འབད་ཚུགས་ཟེར། དེ་ལས་ལྷག་པར་དུ་ང་བཅས་ནཱ་ལས་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་གི་ལན་འདི་མཐོང་མི་གུ་ལས་ཏེ་ཁོང་འབད་མ་ཚུགས་པར་མར་ཁུ་ནང་ཆུ་ཡར་ཡར་བཟུམ་སྦེ་ཝ་ཁོ་རེ་ཁོ་གིས་དེ་སྦེ་སླབ་མས་ག་ཟེར་ཏེ། ད་ཨ་ནི་སྦེ་འབད། དེ་ལས་ཏེ་ཁོང་ར་ཏེ་ཧེ་མ་ལས་ཏེ་དམག་ཆ་མཉམ་ལས་རྒྱལ་ཁ་ཐོབ་སྡོད་སྡོད་པའི་གི་ཏེ་ད་ང་རྒྱལ་དང་དཔའ་ཉམས་ཡོད་པའི་ཁར་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ནཱ་ལས་ཡར་ཁོང་ལུ་ཏེ་ཉམས་ཚད་ག་ནི་ཡང་མེད་པར་ཨིན་མས། ལན་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་འབདཝ་ལས་ཏེ་ལྷག་གནམ་མེད་ས་མེད་ཀྱི་ཏེ་ཁོང་གཉིས་ནང་སོ་ཨའུ་དང་ཏེ་ད་སོག་པོ་གི་རྒྱལཔོ་གུ་ཤྲི་ཁཱན་འདི་ཚུ་ང་རྒྱལ་ལངས་ཤིག་ཟེར། ང་བཅས་ཨ་ནེམ་ཅིག་ཏེ་དམག་རྐྱབ་ཕམ་ཟེར། བོད་ཁྲི་སྐོར་13ཟེར་མི་འདི་ང་བཅས་འོག་ལུ་བཙུགས་ཚུགས་པ། ཨ་མི་ནང་གི་ལྷོ་ལུངམ་ཆུང་ཀུ་ཅིག་འདི་གིས་ང་བཅས་ལུ་རྒོལཝ་མས་ག་ཟེར་ཏེ། པ་ཟེར་ཏེ་གནམ་མེད་ས་མེད་ཨ་ནི་སྦེ། དེ་ལས་ཏེ་དེའི་ཁར་ལུ་ཏེ་བླམ་ལྷ་བདག་གནས་རྙིང་པའི་གདུང་བརྒྱུད་འདི་ཚུ་གིས་ཏེ་རོགས་ཡང་ཨ་ཙི་ཙི་ཡང་ཅེ་རི་མ་བཏང་བར་སྡོདཔ་ད་ར་ཡར་ཞབས་སར་བཅར། ཏེ་མ་གི་འདི་ཅིག་ཟེར། ད་ཨ་ནི་སྦེ་འབད་འབདཝ་ལས་དེ་ལས་སྦེ་ཏེ་ཁོང་སྡེ་སྲིད་བསོད་ནམས་ཆོས་འཕེལ་དང་ཏེ་སོག་རྒྱལ་བསྟན་འཛིན་ཆོས་རྒྱལ་མས་སྨོ། ཏེ་ད་ཨ་ནི་མིང་གཅིག་ཨིན་སྨ་རེ། ཏེ་ནང་སོ་ཨའུ་ཟེར་མི་འདི་སྡེ་སྲིད་བསོད་ནམས་ཆོས་འཕེལ་མས། ཏེ་སོག་རྒྱལ་བསྟན་འཛིན་ཆོས་རྒྱལ་ཟེར་མི་འདི་ཏེ་སོག་པོ་གི་རྒྱལཔོ་གུ་ཤྲི་ཁཱན་ཨིན་མས། ད་ཨ་ནི་གཉིས་ཁ་བསྡོམས་ཏེ་གིས་སྦེ་ཏེ་དེ་ལས་དམག་གི་འགོ་བདག་འདི་ཏེ་ཁོང་ར་གི་ཡར་ལས་ནང་སོ་དངོས་གྲུབ་ཟེར་མི་འདི། ནང་སོ་ཟེར་མི་འདི་ཕྱག་མཛོདཔ་མས་པ། དེ་ལས་དེ་གུ་ལུ་འབྲོང་རྩེ་ནས་དེ་ལས་བདུད་འབྱུང་གནས། ད་ཨ་ནི་འདི་ཚུ་ད་དམག་དཔོན་དང་མདའ་དཔོན་ལོ་ཟེར་ལེ་ཤ་འདུག་པ། ད་རེས་ང་བཅས་ར་ནཱ་དམག་མི་ནང་ཡར་ལས་མར་ཏེ་ཇེ་ནེ་རལ་ལོ། དེ་ལས་ལོ་བི་གེ་ཌར་ལོ། དེ་ལས་སྦེ་མར་ཀོར་ནལ་ལོ། དེ་ལས་སྦེ་མར་ག་ཅི་ལོ་མེ་ཇར་ལོ་ཟེར་འགྱོ་ནི་འདུག་མེན་ན། ཨ་ནི་བཟུམ་སྦེ་ཏེ་ཡར་ལས་མར་ཏེ་ད་དམག་དཔོན་དང་ལྡིང་དཔོན་དེ་ཚེ་ད་ང་དྲག་ཙང་ཙ་ར་དེ་ལས་ཏེ་གཅིག་ཁར་དམག་ཏེ་དཀྲིགས། དེ་ལས་ཏེ་བོད་གཞུང་དགའ་ལྡན་ཕོ་བྲང་པ་གིས་ཏེ་ཡར་ལས་མར་སོག་པོ་གི་དམག་བོད་པའི་གི་དམག་ཆ་མཉམ་ཏེ་ད་དམག་ཐེངས་དང་པ་འདི་སྤྱི་ལོ་འབད་བ་ཅིན་1644། གནམ་ལོ་འབད་བ་ཅིན་ཤིང་སྤྲེལ་གྱི་ལོ་ལུ་ཏེ་ཕག་རི་ལས་མར་སྦེ་བརྒྱུད་དེ་ཏེ་ཕག་རི་ཁ་ཐུག་ལས་མར་བཙུགས་ད་ཡི་ཟེར་མས་པ་ལགས། ཏེ་དེ་ཁར་ལུ་ནཱ་ལུ་རོགས་ང་བཅས་ར་ནཱ་དམག་རྐྱབ་ནི་གི་ཕྱི་ཧེ་ག་ནི་མིན་ནུག། ཏེ་མ་པ་དོགས་པ་འདི་འདུག། ད་དེ་ཚུ་གིས་དགའཝ་སྐྱིདཔ་ཅིག་སྦེ་འདི་སྡོད་མི་ཏེ་མནོ་ཧེ་མ་ལས་གྲ་སྒྲིག་འདི་ཏིག་ཏིག་སྦེ་འདུག་པ་སྨོ་ཤིག། ཨིན་རུང་ཏེ་ད་མ་པ་ར་ཡར་བོད་ལུ་དམག་རྐྱབ་པར་འགྱོ་ནི་ལོ། ཏེ་ང་བཅས་ནཱ་ལས་ཏེ་ཆེད་དུ་སྦེ་དཔལ་འབྲུག་པ་རིན་པོ་ཆེ་གིས་དམག་རྐྱབ་པར་ག་ཏེ་མ་གསུངས་མས། ཏེ་ད་རྐྱབ་དགོ་མི་འདི་ནཱ་ཏེ་རང་གི་རྒྱལ་ཁབ་ནང་རོགས་ཀྱིས་འཛུལ་འོང་སྟེ་གཙང་བཏང་སྡོད་མ་བཏུབ་ད་ལུ་ཏེ་དེ་གི་བྱང་ཤེས་ལོག་དགོ་མ་གཏོགས་ཅིག་གུ་གཞན་ག་ཏེ་ཏེ་བྱང་ཤེས་མ་ཚོད་ཏེ་དོན་མེད་མ་འབད། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་སྒང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་རོགས་རྙིང་མ་གི་ཆོས་ལུ་གནམ་མེད་ས་མེད་ཀྱི་ཏེ་ཐུགས་དད་པ་ཆེན་པོ། ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་དང་གི་སྤྲུལ་པ་མས། ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་ཨིན་པས་པ། ཏེ་ང་བཅས་ར་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ཁོ་གསང་སྔགས་རྙིང་མའི་གི་ཆོས་འདི་ད་པད་གླིང་གི་ཆོས་སྐོར་འདི་ཚུ་ཏེ་ཆ་མཉམ་ར་གསན་ཚར་ཡི་སྨོ་ཤིག། དེ་ལས་གཞན་བླ་མ་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་ཡོད་པས་པས། ཏེ་ཧེ་མ་ང་བཅས་ར་འབྲུག་ཆེན་གོང་མ་རྒྱལ་དབང་རྗེ་གི་སྐབས་ལས་ཏེ་རྫོགས་ཆེན་པདྨ་སྙིང་ཐིག་ཟེར་ཨོ་རྒྱན་གུ་རུ་རིན་པོ་ཆེ་དང་ཞལ་མཇལ། རྫོགས་ཆེན་པདྨ་སྙིང་ཐིག་གི་བཀའ་བབས་ཏེ་གི་སྦེ་ཡོད། དེ་བཟུམ་སྦེ་ཏེ་ཀུན་མཁྱེན་པདྨ་དཀར་པོ་གི་སྐབས་ལས་ཏེ་གུ་རུ་དྲག་པོ་ཕུར་ཤམ་ཅན་ཟེར་ད་རེས་ནངས་པ་ང་བཅས་ར་ལྟ་བུ་ན་བུ་བཏང་མི་གི་དྲག་དམར་དང་ཨ་ནི་འདི་ཚུ་གི་བཀའ་བབས་ཏེ་ད་ཨ་ནི་སྦེ་ཡོད། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ལུ་ཡང་ཏེ་གུ་རུ་ཞི་དྲག་གཉིས་ཆ་ར་གི་ཞལ་གཟིགས། དེ་ལས་ཏེ་མ་འོངས་ལུང་བསྟན་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གིས་ཡང་ནས་ཡང་དུ་གནང་། ཏེ་ང་བཅས་ཀྱི་ལྷོ་ལུངམ་འདི་དབང་བསྒྱུར་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ད་ངག་གི་མིང་ཅན་དྲག་སྔགས་སྒྲུབ་པ་འདི་ཏེ་དེ་ལས་ག་ཅི་ལོ་མུན་ཁྲོད་བཟུང་ནས་ལྷོ་འབྲུག་སྲོས་སུ་གྱུར་ཟེར་ད་ཏེ་ལུང་བསྟན་ལེ་ཤ་ཅིག་ཡོད་པ་ཏེ་སྨོ། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་གནང་སྦེ། ཏེ་དེའི་ནང་ཏེ་ཉིད་ལས་ཏེ་འབྲུག་ཆེན་ངག་དབང་ཆོས་རྒྱལ་ཁོ་རའི་གི་མེས་པོ་ལགས། འབྲུག་ཆེན་ངག་དབང་ཆོས་རྒྱལ་གྱི་གསང་ཡུམ་བདེ་ཆེན་བཟངམོ་ཟེར་མི་འདི་ཡབ་བསྟན་པའི་ཉི་མའི་ཡུམ། ཏེ་རིག་འཛིན་ཞིག་པོ་གླིང་པའི་གི་ཏེ་ད་ང་བཅས་ར་གཏེར་སྟོན་རིག་འཛིན་ཞིག་པོ་གླིང་པའི་གི་སྲསམོ་ཨིན་ཟེར་མས་པ། ཨ་ནི་འབད་ནི་འདི་ང་བཅས་ར་མི་རིགས་ཀྱི་ཁ་ཐུག་ལས་འབད་ས་ཅིག་རུང་ཡང་གནམ་མེད་ས་མེད་ཀྱི་འབྲེལ་བ། ཆོས་ལུགས་ཀྱི་ཁ་ཐུག་ལས་ཏེ་རྒྱལ་དབང་རྗེ་གི་སྐབས་ལས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པ་གི་ཞལ་ཡང་ནས་ཡང་དུ་གཟིགས། ཏེ་བཀའ་བབས་ཏེ་གི་འདུག། ཏེ་གནམ་མེད་ས་མེད་ང་བཅས་ར་བཀའ་རྙིང་འདི་ཏེ་ད་དེ་སྒང་ལས་ར་གནམ་མེད་ས་མེད་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གོང་མ་གི་སྐབས་ལས་ར་ཏེ་ཨ་ནི་སྦེ་བྱུང་སྟེ་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ད་ང་བཅས་ཀྱི་རྙིང་མའི་གི་ཆོས་སྐོར་ད་པད་གླིང་འདི་གསན་ཚར། ཏེ་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་གནང་སྟེ་གི་སྦེ་ཏེ་དེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་ཨ་ནི་འདི་ཚུ་གསན་དགོ་པས། ད་ཨ་ནི་ལུང་བསྟན་ཐུགས་སུ་བབས་ལས་བརྟེན་ཏེ་གི་སྦེ་ཏེ་དེའི་ཁར་ལུ་ལྷག་པར་དུ་ཏེ་ད་བོད་དང་སོག་པོ་གི་དམག་འདི་ཚུ་གི་མཐའ་དམག་བཟློག་པའི་གི་ལས་བྱང་འདི་ཚུ་ཡང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་རྙིང་མ་གི་ཏེ་ང་བཅས་ར་ཆོས་སྐོར་འདི་ཚུ་ནང་ལུ་ལེ་ཤ་གསུངས་ཏེ་འདུག་སྨོ་ལགས། ད་ཨ་ནི་འདི་ཚུ་ལུ་ཡང་ཏེ་ཐུགས་བཞེད་གནང་སྦེ་དེ་ལས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ད་གསོལཝ་བཏབ་སྟེ་གི་འབདཝ་ད་ལུ་